བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་ཐིམ་ཕུག་སེམས་རྟོགས་ཁ་ལུ་སྦེ་ཊེ་རཱནསི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་གཟའ་ལྷགཔ་གི་ཚེ་ཇ་པཱན་ལུ་སྦེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་གྲལ་བཞུགས་གནང་ནུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དང་ཞག་ཁམས་ཅིག་ཁར་འབྲུག་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་ཉེས་བྱ་དངུལ་ཀྲམ་ས་ཡ་དྲུག་ལྷགཔ་ཅིག་བཀལ་ནུག། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་ཐིམ་ཕུག་སེམས་རྟོགས་ཁ་ལུ་སྦེ་ཊེ་རཱནསི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། ཏེ་ཧཱ་ལས་བཀྲ་ཤིས་སྒང་ཚུན་ཚོད་ཀི་ལོ་མི་ཊར་403འབད་མི་མི་ལམ་འདི་རྫོང་ཁག་དགུ་དང་རྒེད་འོག་27། དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོཝ་ཨིན་མས། མི་ལམ་སྒོ་འབྱེད་གནང་ས་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་དཔོན་ཁག་ཚུ་གིས་གྲལ་ཁར་གཏོགས་གནང་ནུག། མི་ལམ་སྒོ་འབྱེད་གནང་བའི་ཤུལ་ལུ་བློན་ཆེན་གྱིས་དབུ་ཁྲིད་མཛད་དེ་འགོ་དཔོན་ཚུ་གིས་སེམས་རྟོགས་ཁ་རྫོང་ནང་ལས་འགོ་བཙུགས་ཏེ་འབྲུག་རྒྱུན་འགྲུལ་མི་ལམ་བདའ་སྟེ་སྤུ་ན་ཁ་ཚུན་ཚོད་ཀི་ལོ་མི་ཊར་35བྱོན་ཡོདཔ་ཨིན། འབྲུག་རྒྱུན་འགྲུལ་མི་ལམ་ལོག་སྟེ་བསལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་སྟེ་བསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། རྫོང་གཅིག་ནང་ལས་སྦེ་གཅིག་ནང་ལུ་ཏེ་ང་བཅས་ར་གི་ཁ་འཐེན་རེ་ལ་ལུ་ཅིག་ཁ་འཐེན་སྦེ་ཨིན་པས། ལ་ལུ་ཅིག་ཡིག་ཐོག་གི་ཐོག་ལས་སྦེ་ཁ་འཐེན་འདི་ཚུ་ག་ར་ཏེ་ཨ་ནི་ལམ་ནང་ལས་སྦེ་འགྱོ་སྟེ་ཏེ་ཨ་ནི་སྦེ་མཛད་ནུག་ཟེར་ཞུ་དོ་ལགས། ཏེ་ང་བཅས་ར་དཔོན་འདི་ཚུ་གིས་ཏེ་ཁ་འཐེན་རེ་བཏང་སྟེ་འབད་མི་འདི་ཚུ་ག་ར་ཨ་ནི་ཏེ་ཨ་ནི་ལམ་ནང་ལས་སྦེ་ར་བརྒྱུད་དེ་ཏེ་ལག་ལེན་འཐབ་ནུག་ཟེར་ཞུ་དོ་ལགས། མི་ལམ་ལོག་སྟེ་བསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་སེམ་བི་ལིཊ་གིས་འབྲུག་ལྟ་བཤལ་ཚོགས་སྡེ་དང་གཅིག་ཁར་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། We wanted to restore a cultural asset. ང་བཅས་ཀྱི་ཁ་ཐུག་ལས་འབྲུག་ལུ་ལམ་སྲོལ་དང་འབྲེལ་བའི་ཉམས་གསོ་གི་ལཱ་ཚུ་འབད་ཞིནམ་ལས་ན་གཞོན་ཚུ་གིས་ཧ་གོ་སྦེ་བཟོ་ནི་གི་རེ་བ་བསྐྱེད་ཅི། ད་རུང་ས་ག་ག་གི་སྐུ་ཚུ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་སྤྱི་གི་ལྟ་བཤལཔ་ཚུ་འོང་བཅུག་ནི་ལུ་དམིགས་གཏད་བསྐྱེདཔ་ཨིན། ད་རུང་བདེ་སྲུངཔ་དང་སི་ཀའུཊསི་དེ་ལས་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་གཡུས་ཚན་ཁག་དང་གཞུང་གི་ཡིག་ཚང་དེ་བཟུམ་སྦེ་ལས་འཛིན་ཁག་ལས་འཐུས་མི་ཚུ་བརྩིས་ཏེ་མི་900ལྷགཔ་ཅིག་གིས་གྲོགས་རམ་འབད་ཡོདཔ་ཨིན་མས། འབྲུག་རྒྱུན་འགྲུལ་མི་ལམ་སྒོ་འབྱེད་དང་འབྲེལ་ཏེ་ད་རེས་ན་གཞོན་སི་ཀའུཊསི་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་ལམ་འདི་བདའ་སྟེ་འགྱོ་བའི་སྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཀྲ་ཤིས་སྒང་ལྷོད་ལྷོད་བསྡོམས་ཀྱིས་ཉིནམ་35གི་རྩིས་འགོར་ནི་ཨིན་མས། ང་བཅས་ར་གི་ལམ་འདི་ལེགས་ཤོམ་སྦེ་བསལ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ལས་ཀྱི་མི་ཚུ་ཡང་ཏེ་ཕར་ཚུར་འགྱོཝ་ད་ལུ་རྒྱུན་འགྲུལ་འབད་བ་ཅིན་དེ་ཡང་སྟབས་བདེ་ཏོག་ཏོ་འོང་ནི་མས་ལགས། ཅིག་མ་འོངས་པ་གི་ན་གཞོན་འདི་ཚུ་གིས་ཏེ་ང་བཅས་ར་གི་ཏེ་ལམ་སྲོལ་གྱི་ཏེ་དེམ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཁོང་ན་གཞོན་ཚུ་ལུ་ཡང་ཏེ་ཕན་ཐབས་གནམ་མེད་ས་མེད་འོང་ནི་མས་ཟེར་ཞུ་དོ་ལགས། འབྲུག་རྒྱུན་འགྲུལ་མི་ལམ་སྒོ་འབྱེད་འབད་མི་དེ་གིས་དང་ཕུ་གི་སྲོལ་ཉམས་སྲུང་འབད་ནི་གིས་མ་དོ་བར་ལྟ་བཤལ་གྱི་ལས་སྡེ་ལུ་ཡང་ཕན་ཐོགས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་གཟའ་ལྷགཔ་གི་ཚེ་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་སྦེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་གྲལ་བཞུགས་གནང་ནུག། སྤུར་སྦྱང་ནང་ལུ་མི་དབང་རྒྱལ་པོའི་སྲསམོ་མཆོག་གིས་རྗེས་དྲན་གྱི་ཞབས་ཏོག་ནང་གྲལ་བཞུགས་གནང་སྟེ་ཐུགས་སྨོན་དང་མྱ་ངན་གྱི་གུས་འདུད་ཕུལ་གནང་བའི་ཁར་ཇ་པཱན་གྱི་ལུགས་སྲོལ་དང་འཁྲིལ་བློན་ཆེན་བགྲེསཔ་གཤགས་མི་གི་རྗེས་དྲན་མཆོད་བཤམ་ནང་མེ་ཏོག་དཀརཔོ་ཅིག་ཡང་ཕུལ་གནང་ནུག། མི་དབང་རྒྱལ་པོའི་སྲསམོ་མཆོག་གིས་ཇ་པཱན་གྱི་བློན་ཆེན་ཧྥུ་མིའོ་ཀི་ཤི་དཱ་དང་བློན་ཆེན་བགྲེསཔ་གཤགས་མི་གི་ཨམ་ཨ་ཀི་ཡ་ཨ་བེ་དང་གཅིག་ཁར་ཡང་ཕྱད་གནང་ཞིནམ་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་འབྲུག་མི་ཚུ་གི་ཧོངས་ལས་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་ལུ་ཐུགས་གསོ་ཡོད་ལུགས་ཚུ་གསུངས་གནང་ནུག། བློན་ཆེན་བགྲེསཔ་གི་སྤུར་སྦྱང་འདི་ཡང་ཊོ་ཀིའོ་གི་ས་གནས་ནི་པོན་བུ་དུ་ཀཱན་ཟེར་ས་ལུ་འགོ་འདྲེན་འཐབ་ཡོདཔ་ད་དེ་ཁར་ཇ་པཱན་གྱི་མི་དབང་སྐུ་འཁོར་དང་ཇ་པཱན་གཞུང་དང་མི་སེར་ཚུ་གི་འཐུས་མི་ཚུ་དེ་ལས་འཛམ་གླིང་གི་རྒྱལ་ཁབ་ཚུ་ནང་ལས་ངོ་ཚབ་ཚུ་དང་བློན་ཆེན་བགྲེསཔ་གཤགས་མི་ཁོ་རའི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཧེ་མའི་ཟླཝ་གི་སྤྱི་ཚེས་23ལུ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་ར་སྒོ་ཕྱེ་མི་དང་འབྲེལ་ལྟ་བཤལཔ་90ལྷགཔ་ཅིག་སྤ་རོ་གནམ་གྲུ་ཐང་བརྒྱུད་དེ་འོང་ཡོདཔ་ཨིན་མས། དེའི་ནང་ལས་ལྟ་བཤལཔ་30དེ་ཅིག་བཅའ་གཞི་འབད་དེ་ཡོད་མི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200རེ་སྤྲོད་དེ་འོང་མི་ཚུ་ཨིནམ་ད་གཞན་མི་ཚུ་ཧེ་མའི་འཐུས་ཡུ་ཨེསི་ཌོ་ལར་65སྦེ་འོང་མི་ཚུ་ཨིན་མས། ད་རེས་སྤ་རོ་གནམ་གྲུ་ཐང་ནང་ལུ་གནམ་གྲུ་དང་པ་འདི་ཕྱག་དཔེ་ཞུ་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་འགྲུལ་པ་ཚུ་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། Welcome to Bhutan. Welcome to Bhutan. ཚོགས་སྡེ་གིས་མགྱོནམ་ཚུ་ལུ་ཆོསམ་ཚུ་ཡང་བྱིན་པའི་ཁར་གསོལ་ཇ་དང་བཤམས་འདྲེན་ཚུ་ཡང་བྱིན་ཡོདཔ་ཨིན། ད་རེས་སྤ་རོ་ལུ་གནམ་གྲུ་བཞི་ཆགས་ཡོདཔ་ད་དེ་ཚུ་ནང་འོང་མི་འགྲུལ་པ་ག་ར་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འོང་མི་ཚུ་གིས་ཧེ་མ་ནད་ཡམས་ཀྱི་གནས་སྟངས་ནང་ལག་ལེན་འཐབ་སྟེ་ཡོད་པའི་བྱ་སྒོའི་རིམ་པ་དམ་དམ་ཚུ་ལག་ལེན་འཐབ་མི་དགོ་ནི་ཨིན་མས། ད་རེས་འོང་མི་ལྟ་བཤལཔ་ཚུ་གི་གྲས་ལས་30དེ་ཅིག་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་ཨིན་མས། ང་བཅས་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནཱ་འོང་ནི་འབད་རུང་ལེ་ཤ་ཨ་ནི་ལས་རིམ་བརྩམས་ཏེ་ནུག་པ་ལགས། ཏེ་ནད་ཡམས་འདི་ཐོན་རྒྱབ་ཤུལ་ལས་སྦེ་ང་བཅས་2021ལས་ང་བཅས་ཀྱིས་ལྟ་བཤལ་པ་འདི་ཚུ་སྒོ་བསྡམ་ད་པས་སྨོ། ཏེ་ཨ་ནི་འདི་ཚུ་ང་བཅས་ཀྱིས་དང་ཅ་རུ་གཞུང་གིས་ར་བཀའ་གནང་ཞིནམ་ལས་སྦེ་ད་རུང་ཧེ་མ་ལས་ར་ནཱ་འོང་ནི་སྦེ་བཅའ་སྒྲིག་རྐྱབ་ཚར། ནཱ་ལུ་རུང་ཏི་རུ་འདི་ཚུ་ཡང་ནཱ་སྤྲོད་ཚར་འབད་མི་འདི་ཚུ་ཨ་ནི་འདི་ཚུ་ང་བཅས་ལོག་སྟེ་གི་རུང་ཧེ་མ་གི་གོང་ཚད་གུ་སྦེ་ར་འབད་ད་ཟེར་གཞུང་ལས་བཀའ་ཡོད་ནི་འདི་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱིས་14000དང་ཅིག་ཨ་ནི་ཡོད་ལགས། ཨིན་རུང་ལྟ་བཤལཔ་འདི་ཚུ་གིས་སང་ཕོད་ཀྱི་ལོ་མཇུག་མ་བསྡུ་ལས་འབྲུག་ལུ་འོང་དགོ་ནི་ཨིན་མས། ཕྱི་གླིངཔ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལུ་བཤད་མི་ནང་འབྲུག་ལུ་འོང་ནི་གི་རེ་བ་བསྐྱེད་དེ་ར་སྡོད་ཡོདཔ་ལས་འཐུས་བཅའ་གཞི་འབད་མི་འདི་གིས་ཁོང་ཆ་ཁྱབ་བཀག་མ་ཚུགས་ཟེར་ཨིན་མས། So I actually feel okay with it, but I feel like འཐུས་འདི་གི་ཐད་ཁར་བཏུབ་པས་ཟེར་མནོཝ་མས། ང་ར་གི་ཐད་ལུ་འཐུས་འདི་བཏབ་ཚུགསཔ་ལས་སྐལ་བ་བཟང་ནུག་ཟེར་མནོཝ་མས། For me, it doesn't. I was okay with it. So. But it does seem like འཐུས་འདི་གིས་འབྲུག་ལུ་འོང་མི་ཚུ་ཚད་ཅིག་སྦེ་བཞག་ཚུགས་ནི་བཟུམ་མཐོངམ་མས། འདི་འབྲུག་ལུ་སེམས་ཤོར་ནི་གི་ཁྱད་ཆོས་ཅིག་ཨིན་མས། དེ་སྦེ་འབད་མི་འདི་གིས་མི་ཚུ་ཨེབ་ཐག་རྐྱབ་སྟེ་མི་འོང་ནི་ཨིནམ་ལས་བཏུབ་པས་ཟེར་མནོཝ་མས། We wanted to visit Bhutan, I think. ང་བཅས་འབྲུག་ལུ་འོང་ནི་སྦེ་ར་སྡོད་ཡི། ལོ་ལྔ་གི་ཧེ་མ་ལས་འཆར་གཞི་ཚུ་བརྩམས་ཅི། དེ་འབདཝ་ད་ནད་ཡམས་འདི་གིས་སྦེ་ཕར་འཕུལ་རྐྱབ་དགོཔ་ཐོན་ཡི། ཏེ་ད་ལྟོ་ཚུན་ཚོད་ནཱ་གི་ལྟ་བཤལ་ལས་སྡེ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ར་སྡོད་ཡི། Until now, we were in touch in one of the agency here. ལྟ་བཤལ་སྲིད་བྱུས་གསརཔ་འདི་གིས་ལྟ་བཤལ་ལས་སྡེ་འདི་ག་དེ་སྦེ་སོང་ག་ད་ལྟོ་སླབ་མི་ཤེས་ནི་ཨིན་རུང་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་འདི་གིས་འབྲུག་ལུ་འོང་དགོ་མནོ་མི་ཚུ་བཀག་མི་ཚུགས་ནི་མས་ཟེར་མི་འདི་ཧ་གོ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འབྲུག་ལུ་འོང་མི་ལྟ་བཤལཔ་ཚུ་ཁོང་རའི་སྣུམ་འཁོར་བདའ་འོང་པ་ཅིན་སྣུམ་འཁོར་རེ་གིས་ཞག་རེ་ལུ་འཐུས་དངུལ་ཀྲམ་5,000དེ་རེ་སྤྲོད་དགོ་ནི་ཨིན་མས། ཏེ་དེ་གི་གྲངས་སུ་སྣུམ་འཁོར་འཁོར་ལོ་རྙིངམ་ཚུ་ཡང་ཚུདཔ་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་23ལས་ལག་ལེན་འཐབ་ནི་འགོ་བཙུགས་ཡོད་མི་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་2022ཅན་མ་དང་འཁྲིལ་ཏེ་ཨིན་མས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཀྱིས་མ་དོ་བར་སྣུམ་འཁོར་གྱི་འཐུས་སྦེ་དངུལ་ཀྲམ་5,000རེ་ཐེབས་བཏབ་དགོ་ནི་ཨིན་མས། ཏེ་འཐུས་བསྡུ་ནི་དང་འབྲེལ་བའི་ལཱ་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་འབད་ནི་ཨིན་མས། ནད་ཡམས་མ་ཐོན་པའི་ཧེ་མ་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་ལྟ་བཤལཔ་ལ་ལུ་ཅིག་གིས་ཁོང་རའི་སྣུམ་འཁོར་ཚུ་བདའ་འོང་དོ་ཡོདཔ་ཨིན། དེ་གིས་མ་ཚད་ཡུ་རོབ་དང་ཨ་མེ་རི་ཀ་ལས་ཡང་ལྟ་བཤལཔ་ཚུ་གིས་ཁོང་རའི་སྣུམ་འཁོར་བདའ་སྟེ་འོང་དོ་ཡོདཔ་ཨིན་རུང་དེ་ཚུ་གྱངས་ཁ་ཆོདཔ་ཅིག་ར་ཨིན་མས། ཏེ་སྣུམ་འཁོར་དེ་ཚུ་གུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་ཉིནམ་རེ་ལུ་འཐུས་དངུལ་ཀྲམ་100རེ་བཀལ་ནུག། ཏེ་4,500འདི་ཡང་རྩ་བ་ར་ང་བཅས་ར་གི་འདི་དང་གཅིག་ཁར་སྦེ་གཞན་རུཊ་པར་མིཊ་ཕི་ལུ་ཟེར་མི་ག་ནི་སྤྲོད་མི་དགོ་ལགས། འདི་གཅིག་ཁར་སྦེ་བསྡོམས་ཏེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཧེ་མ་འབད་བ་ཅིན་འདི་རུང་ལྟ་བཤལ་གྱི་ཁ་ཐུག་ལས་འདི་ནང་ལུ་ཁྲིམས་ཀྱི་རུལས་ཨེནཌ་རེ་གུ་ལེ་ཤཱནསི་འདི་ཚུད་དེ་མིན་འདུག་པ་ལགས། དེ་སྦེ་མེད་རུང་ར་ང་བཅས་འདི་ནང་ལུ་ལཱ་འབད་དགོཔ་ལེ་ཤ་ཐོན་ཅི་ལགས། ད་ཨ་ནི་འབདཝ་ད་ད་རེས་ཀྱི་རུལས་ཨེནཌ་རེ་གུ་ལེ་ཤཱནསི་འདི་ཚུད་དགོ་མི་འདི་ངོ་མ་འདི་ར་ད་ང་བཅས་ལག་ལེན་འདི་ལགས་ང་བཅས་ལག་ལེན་འཐབ་དགོ་པའི་ལྟ་བཤལ་པ་འབདཝ་ད་ལུ་འབད་ཞིནམ་ལས་ཨ་ནི་ཚུད་དེ་ཡོད་ལགས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཆ་འཇོག་འབད་དེ་ཡོད་མི་འགྲུལ་པ་འབག་ཆོག་པའི་གི་ཚད་གཞི་དང་སྣུམ་འཁོར་གྱི་གནས་སྟངས་ཚུ་བརྩིས་ཏེ་འབྲེལ་བ་ཡོད་པའི་ལམ་ལུགས་ཚུ་ལུ་གནས་དགོ་ནི་ཨིན་མས། ཏེ་འཐུས་ཚུ་བཏབ་ཚར་ཏེ་འབད་རུང་ག་དེམ་ཅིག་སྦེ་སྣུམ་འཁོར་ཚུ་ཁྱད་ཚད་དང་ལྡནམ་སྦེ་མེད་པ་ཅིན་རྒྱལ་ཁབ་ནང་ལུ་འཛུལ་མི་བཅུག་ནི་ཨིན་མས། ཨིན་རུང་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་མ་འགྱོ་བ་ཅིན་འཐུས་འདི་བཏབ་མི་དགོ་ནི་ཨིན་མས། ག་རི་འདི་ཡང་ཁོང་ར་གི་ལྟ་བཤལ་པ་གི་ག་རི་ཁོང་ར་བདའ་འོང་སྦེ་ཏེ་མར་ང་བཅས་ར་གི་མར་ ས་མཚམས་ཀྱི་ང་བཅས་ར་གི་འབྲུག་པའི་གི་ས་གོ་ནང་ལུ་ཏེ་ཡར་དང་མར་བཤལ། ཏེ་ནང་ན་གི་ང་བཅས་ཀྱི་ཡར་ནང་ན་ལུ་འཛུལ་ས་གི་འཛུལ་སྒོ་ནང་ལས་ཕར་མ་འགྱོ་བ་ཅིན་ཌེ་སིག་ནེ་ཊེཌ་ཨེན་ཊི་རི་པོའིནཊ་ནང་ལུ་ཕར་འཛུལ་མ་འགྱོ་བ་ཅིན་འདི་འཐུས་མི་ཕོག་ཞུ་ནི་ལགས། ཏེ་འདི་མ་ཚད་དུ་རུང་ག་དེམ་ཅིག་སྦེ་ཁོང་ར་གིས་མར་ས་གོ་ནང་དཔེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་མས། ཁོང་ར་ག་རི་བཏང་འོང་། ག་རི་འདི་མར་ཕུན་ཚོགས་གླིང་བཞག། ཏེ་དེ་ལས་ཁོང་ར་འདི་གི་ནངས་པ་ལས་ཐིམ་ཕུག་འབད་རུང་སྤ་རོ་འགྱོ་ནི་ཟེར་སླབ་ད་ལུ་ཏེ་ང་བཅས་ར་འབྲུག་པའི་གི་ག་རི་ནང་འཛུལ་འགྱོ་རུང་འདྲ། ཡང་ཅིན་ཁོང་ར་ཊུར་ཨོ་པ་རེ་ཊར་གྱི་ག་རི་གིས་སྦེ་འཛུལ་འགྱོ་རུང་ཁོང་ར་ག་རི་འདི་མར་བཞག་ད་པ་ཅིན་འདི་ཡང་ཁོང་ར་ཉིནམ་ག་དེམ་ཅིག་བཞག་རུང་ར་ཏེ་ག་རི་མར་པརཀ་རྐྱབ་རྐྱབ་ཀྱི་འདི་ཡང་འཐུས་མི་ཕོག་ཟེར་ཞུ་ནི་ལགས། འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་ལུ་དེ་སྦེ་འཐུས་བཀལ་དགོ་མི་འདི་ཡང་སྣུམ་འཁོར་གྱི་བཙོག་རླུང་ལས་བརྟེན་རྒྱལ་ཁབ་ཀྱི་མཐའ་འཁོར་གུ་ལུ་གནོད་པ་མ་ཕོགཔ་འབད་ནི་དང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ཐབས་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་མི་ཚུ་རྐང་སྟོང་སྦེ་འགྱོ་སའི་ས་གོ་ནང་གྱལ་གནང་སྟེ་སྦེ་སྒུག་དགོཔ་ཐོན་མི་ལུ་བལྟ་སྟེ་བུང་སྐམ་སྟེ་ཡོདཔ་ཨིན་མས། ཏེ་ས་གོ་དེ་ནང་ལས་ཉིནམ་ཨ་རྟག་ར་མི་ཚུ་ཕར་ཚུར་འགྱོ་མི་ཡར་སེང་འགྱོ་དོ་ཡོདཔ་ལས་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ད་རེས་མི་ཚུ་ཕུན་ཚོགས་གླིང་ལུ་འོང་ནི་དང་ཇའི་སྒང་ལུ་འགྱོ་བའི་སྐབས་ཉུང་ཤོས་ར་དུས་ཡུན་སྐར་མ་30་དེ་རེ་འགོར་དོ་ཡོདཔ་ཨིན་མས། སྤྱིར་བཏང་མི་སེར་ག་ར་ཨིན་དེ་ས་ཅིག་འབད་རུང་ད་རེས་ནངས་པ་ཇའི་སྒང་ལུ་འགྱོ་ནི་གི་སེམས་ཡོད་པ་ཅིན་མནོ་བསམ་ཐེབས་ཅིག་ར་བཏང་དགོ་ནི་མས། དེ་ཡང་ག་ཅི་སྦེ་ཟེར་བ་ཅིན་དུས་ཡུན་ཆུ་ཚོད་ལས་བཅད་དེ་གི་སྦེ་ཚད་པའི་ནང་ལུ་གྱལ་རནམ་དེ་བཟུམ་བཙགས་ཏེ་གི་སྦེ་འགྱོ་དགོཔ་ཐོན་ནི་ཨིན་མས། ཏེ་ནཱ་ལུ་ཡོད་པའི་མི་སེར་ཚུ་དང་གཅིག་ཁར་ཁ་སླབ་བལྟ་བའི་སྐབས་ལུ་ཁོང་མང་ཤོས་ཅིག་གིས་ར་སླབ་མི་ནང་ལམ་ལུགས་གསརཔ་དེ་ལས་བརྟེན་ཏེ་གི་སྦེ་དུས་ཡུན་རནམ་འགོར་དོ་ཡོདཔ་ལས་སེམས་མ་དགའ་བར་ཡོད་ཟེར་ཨིན་མས། ཧེ་མ་བཟུམ་སྦེ་མེན་པར་ད་རེས་ས་མཚམས་ཁྲོམ་ཇའི་སྒང་ལུ་འགྱོ་སྟེ་ལོག་འོང་པའི་སྐབས་ཉིནམ་ཕྱེད་དེ་ཅིག་འགོརཝ་ཨིན་མས། ཨ་ཙི་ཅིག་འབདཝ་ད་ང་གྷན་ཊ་ཕྱེད་དང་གཉིས་ཅིག་ཡར་སོ་ཡི་ཟེར་ལགས། སྟབས་བདེ་ཏོག་ཏོ་འདི་ད་ཧེ་མ་གི་འདྲ་བས་ཟེར་ལགས། ད་ནཱ་སྦེ་ལམ་ལུགས་གསརཔ་འདི་གནམ་མེད་ས་མེད་ཁག་འདུག་ཟེར་ལགས། ཉིནམ་ཕྱེད་ར་ང་ཚུ་སྒུག་སྡོད་དགོ་ལགས། ཆབ་ཆབ་དང་གྱལ་ནང་སྡོད་དགོ་པས། ཨ་སྟབས་མ་བདེ་ཐོན་མས་ཟེར། ད་ནཱ་ཕར་གྱི་ཨ་ནི་ལམ་ལུགས་གསརཔ་འདི་བཟུམ་ཅིག་འབད་བ་ཅིན་ང་བཅས་ནཱ་ད་གྱལ་ནང་སྡོད་གྷན་ཊ་གཅིག་ཡང་ཉུང་ཤོས་ར་གྷན་ཊ་ཕྱེད་དེ་ཅིག་སྡོདཔ་ད་འོ་གི་ནང་ན་འཛུལ་ནི་མི་བཏུབ་ལགས། ཏེ་དོ་རུང་ང་བཅས་བཟུམ་སྦེ་མི་ཨ་ཙི་གཞོནམ་སྦེ་སྟབས་བདེ་ཏོག་ཏོ་ཡོད། ཨ་ནི་བཟུམ་སྦེ་མི་ཚུ་ལུ་འདི་ཨ་ཙི་བཏུབ་པས་ལགས། དོ་རུང་ཨ་ནི་རོགས་ལ་ལུ་ཨམ་སྲུ་ཨ་ལུ་སྐྱེ་ནི་འབད་མི་ཨ་ནི་རྒས་ཤོས་འདི་ཚུ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་དཀའ་ངལ་བྱུང་དོ་བཟུམ་སྦེ་མཐོངམ་མས་ལགས་ང་གིས། ཁྱད་པར་ཨ་ནི་གོ་མ་ད་ནི། ཧེ་མ་འབད་བ་ཅིན་ང་བཅས་ཀྱིས་ངོ་སྤྲོད་ལག་ཁྱེར་ཚུ་སྟོན་མ་དགོ་པར་ཕར་ཚུར་འཇམ་ཏོང་ཏོ་སྦེ་འགྱོ་ཚུགས། ཨིན་རུང་ད་རེས་ལམ་ལུགས་ཚུ་བསྒྱུར་བཅོས་འབད་ནུག། ང་གིས་ཇའི་སྒང་ལུ་ལོ་གསུམ་མ་ལངམ་ཅིག་གི་རྒྱབ་ལས་ད་རེས་འགོ་དང་པ་འགྱོ་ནི་ཨིན། ཏེ་དུས་ཡུན་རིངམོ་སྦེ་མི་འགོར་དོ་འོང་ཟེར་མནོཝ་མས། ཁ་ཙ་འགྱོ་ཡི་ལགས། ཁ་ཙ་ཚར་གཅིག་འགྱོ་སྦེ་ཕར་ནང་ལུ་འགྱོ་སྦེ་ང་ཨ་ནི་པར་བཏབ་བཏབ་འགྱོ་སྦེ་ལགས། ཨ་ནི་སྟོནམ་ད་འདི་མི་བཏུབ། ཏེ་ཨིན་ཅི་མིན་ཅི་ཨའི་ཌི་ཀཱཌ་དགོ་སླབ་སྦེ་ལོག་ད་རེས་ཁྱིམ་ནང་འགྱོ་སྦེ་ལོག་འབག་འོང་ཡི་ལགས། ཏེ་ལའིན་ནང་སྡོད་སྦེ་ཧ་ལམ་ཅིག་སྒུག་དགོཔ་ཐོན་ཡི་ལགས། གྷན་ཊ་3་དེ་ཅིག་ཨ་ནི་འགྱོ་སྦེ། ཕྱི་མི་ནང་ཅིག་གི་ཡིག་ཚང་དང་གཅིག་ཁར་ཧེ་མ་ལས་ར་ཡོངས་འབྲེལ་ནང་ལས་སྦེ་ཐོ་བཀོད་འབད་དེ་ཡོད་རུང་མི་ཁུངས་ངོ་སྤྲོད་ལག་ཁྱེར་དེ་ངོ་མ་སྦེ་ར་སྟོན་དགོ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཨིན་རུང་ཇའི་སྒང་ལུ་འགྱོ་ནི་གི་དོན་ལས་སྒེག་སྲུང་ཁར་སྡོད་མི་རྒྱ་གར་གྱི་འགོ་དཔོན་ཚུ་གིས་ལམ་ཡིག་དང་ཚོགས་རྒྱན་བཙུགས་ཆོག་པའི་ལག་ཁྱེར་དེ་ལས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་འབདཝ་ཨིན་མས། ཏེ་འབྲུག་མི་ཚུ་མི་ཁུངས་ངོ་སྤྲོད་ལག་ཁྱེར་བྱང་མི་དང་བསྐྱར་གསོ་མ་འབད་བར་ཡོད་པ་ཅིན་ས་མཚམས་ཁྲོམ་ཇའི་སྒང་ལུ་འགྱོ་ནི་གི་དོན་ལས་ཨ་ཙི་སྒུག་དགོཔ་ཐོན་ནི་ཨིན་མས། དེ་ཡང་ད་རེས་འབྲུག་པའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་གནས་ཡུན་རྫོགས་ཡོད་པའི་ཡིག་ཆ་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁ་ཙ་འབྲུག་མི་དག་པ་ཅིག་གནས་ཡུན་རྫོགས་པའི་ངོ་སྤྲོད་ལག་ཁྱེར་ཚུ་འབག་སྟེ་ཡོདཔ་སྦེ་མཐོང་བའི་ཤུལ་མ་ས་མཚམས་ཁྲོམ་ཁར་འགྱོ་མ་བཅུག་པར་འདུག། རྐང་སྟོང་སྦེ་འགྱོ་སའི་ས་གོ་ནང་སྒུག་སྡོད་མི་དག་པ་ཅིག་དང་གཅིག་ཁར་ཁ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་མི་ནང་ཅིག་ཡིག་ཚང་གིས་ཐོན་འགྱོ་སའི་ས་གོ་ཐོནམ་བཟོ་སྟེ་འགོ་དཔོན་མང་སུ་ཅིག་བཙུགས་དགོཔ་འདུག་ཟེར་བཤད་ཅི། ད་རེས་གནམ་དགུན་གྱི་དུས་ཚོད་རན་དོ་ཡོདཔ་ལས་ཕུན་ཚོགས་གླིང་ལུ་མི་འོང་མི་གི་གྱངས་ཁ་དེ་ཡར་སེང་འགྱོ་བའི་རེ་བ་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་དེ་གི་ཐད་ཁར་ཕྱི་མི་ནང་ཅིག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ཏེ་གཟའ་སྤེནམ་གི་ཚེ་སྒེག་སྲུང་ལོག་སྒོ་ཕྱེ་མི་ལས་ཚུར་ཉིན་ལྟར་བཞིན་དུ་ར་རྐང་སྟོང་སྦེ་འགྱོ་སའི་ས་གོ་ནང་ལས་ཉུང་ཤོས་ར་མི་15000ལས་16000གི་བར་ན་ཕར་ཚུར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་དངུལ་ཁང་གིས་ཁོང་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་བཀལ་མི་དེ་ལུ་ངོས་ལེན་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཁང་གིས་ཁོང་གི་རིམ་ལུགས་འདི་ཉིནམ་གསུམ་དེ་ཅིག་གི་རིང་གཡོག་བཀོལ་མ་བཏུབ་མི་དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་དངུལ་ཀྲམ་ས་ཡ་6་ལྷགཔ་ཅིག་བཀལ་ནུག། ཨིན་རུང་འབྲུག་གི་དངུལ་ཁང་གིས་དེ་སྦེ་ལམ་ལུགས་གཡོག་བཀོལ་མ་བཏུབ་པའི་སྐོར་ལས་བདེན་ཁུངས་བཀལ་ཏེ་ཡོདཔ་ལས་ད་ལྟོ་དབང་འཛིན་གྱི་ལན་གསལ་ལུ་སྒུག་དོ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་6་ལུ་འབྲུག་གི་དངུལ་ཁང་གིས་མི་མང་ལུ་ཡོངས་འབྲེལ་དང་ཡོངས་འབྲེལ་མེད་པའི་ཞབས་ཏོག་བྱིན་ནི་ལས་འཐུས་ཤོར་ཏེ་ཡོདཔ་ད་དཀའ་ངལ་འདི་དེ་གི་ནངས་པ་འདི་ཅོག་ར་འཐདཔ་སྦེ་ཐོན་ཡོདཔ་ཨིན། དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་དེ་ལུ་ཉེས་བྱ་བཀལ་ཡོད་པའི་གསལ་བསྒྲགས་ཅིག་བཏང་ནུག། ཏེ་གསལ་བསྒྲགས་དང་འཁྲིལཝ་ད་དངུལ་ཁང་དེ་ལུ་ཉེས་བྱ་དེ་ཡང་རིམ་ལུགས་དུས་ཚོད་ཁར་ལོག་ཅི་འབད་མ་ཚུགས་མི་དང་ལོག་སྟེ་ར་སྟབས་མ་བདེཝ་དེ་ཐོན་མི་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བཀལ་ཡོདཔ་ཨིན་མས། ཨིན་རུང་དངུལ་ཁང་གི་ཁ་ཐུག་ལས་ཁོང་གིས་དངུལ་ཁང་དེ་ནང་རྩིས་ཁྲ་ཡོད་མི་ཚུ་ལུ་བཟོད་གསོལ་ཕུལ་མི་དང་གཅིག་ཁར་ཁོང་གི་རིམ་ལུགས་ནང་ལུ་འཐུས་ཤོར་ཡོད་པའི་ངོས་ལེན་ཡོད་ཟེར་ཨིན་མས། I would like to take this opportunity to ང་བཅས་ཀྱི་ཁ་ཐུག་ལས་སྤྱི་ཚེས་6་དང་7་ལུ་སྟབས་མ་བདེཝ་ཐོན་ཏེ་ཡོད་མི་དེ་ཚོང་མགྲོན་པ་ག་ར་ལུ་བཟོད་གསོལ་ཕུལ་ནི་ཨིན། ཏེ་ད་ལྟོ་ཉེས་བྱ་གི་ཐད་ཁར་ལུ་ག་ནི་སླབ་ནི་མེད་རུང་དངུལ་ཁང་ལྟེ་བ་གིས་ཉེས་བྱ་དེ་ཉེས་བྱ་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་བཀལ་ཡི། ཏེ་རིམ་ལུགས་གཡོག་བཀོལ་མ་བཏུབ་པར་སྟབས་མ་བདེཝ་ཐོན་མི་ལུ་བལྟ་བ་ཅིན་ང་བཅས་ལུ་ཉེས་བྱ་དེ་ཕོག་ཟེར་མནོཝ་མས། We are liable to be penalized. འབྲུག་གི་དངུལ་ཁང་གིས་ཉིནམ་14་གི་ནང་འཁོད་ལུ་རྒྱལ་གཞུང་དངུལ་ལས་དབང་འཛིན་ནང་ལུ་སྙན་ཞུ་ཕུལ་དགོ་པས་སླབ་མི་དང་འཁྲིལ་དངུལ་ཁང་གི་ཁ་ཐུག་ལས་སྙན་ཞུ་ཡང་ཕུལ་ནུག། Our request was, because this was so one off. ང་བཅས་ཀྱིས་ཞུ་བ་ཕུལ་དགོ་མི་འདི་དེ་བཟུམ་གྱི་སྟབས་མ་བདེཝ་བྱུང་མི་འདི་ཚར་གཅིག་ཨིནམ་ད་དེ་ཡང་རིམ་ལུགས་ནང་ལས་འབདཝ་ལས་ང་བཅས་ཀྱིས་ཐབས་ལམ་ཚུ་ག་དེ་སྦེ་བཏོན་རུང་སྟབས་མ་བདེཝ་འདི་ནམ་ཐོན་འོང་ག་སླབ་མི་ཤེས་པས། དེ་དང་འཁྲིལ་ཏེ་ང་བཅས་ཀྱིས་དངུལ་ཁང་ལྟེ་བ་ལུ་སྙན་ཞུ་ཕུལ་ཡི། ཨིན་རུང་དངུལ་ཁང་ལྟེ་བ་གིས་ངོས་ལེན་ག་དེ་སྦེ་འོང་ག་སླབ་མི་ཤེས་པས། ད་རུང་ཁོང་གིས་ང་བཅས་ལུ་ཉེས་བྱ་བཀལ་མི་མ་དངུལ་དེ་ཡང་སྒྲིག་གཞི་ཚུ་དང་འཁྲིལ་ཏེ་བཀལ་བཀལཝ་ཨིནམ་ལས་བསྒྱུར་བཅོས་ཅིག་མི་འོང་ཟེར་མནོཝ་མས། Because they have done this based on their policy. ཏེ་དངུལ་ཁང་ལྟེ་བ་གིས་ཉེས་བྱ་དེ་སྤྱི་ལོ་2022གི་ཉེས་བྱ་སྒྲིག་གཞི་དང་འཁྲིལ་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་དབང་སེལ་སྤེལ་ཁང་ནང་རྒྱལ་སྤྱིའི་རྣ་བའི་དབང་པོ་ལུ་ཐོ་ཕོག་མི་གི་བདུན་ཕྲག་བརྩི་སྲུང་ཞུ་ས་ལུ་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་གི་ཕམ་དང་བདག་འཛིན་འཐབ་མི་ཚུ་གིས་མི་ཚུ་ལུ་ལག་བརྡ་གི་ཁ་སྐད་ལྷག་དགོ་པའི་ཞུ་བ་འབད་ནུག། དོ་རུང་ཁོང་གིས་སླབ་མིའི་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ལག་བརྡ་གི་ཁ་སྐད་འདི་ཕར་ཚུར་བརྡ་སྤྲོད་ནི་གིས་མ་དོ་བར་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོ་ཟེར་ཨིན་མས། ཧེ་མའི་བདུན་ཕྲག་ནང་ལས་རིམ་འདི་འགོ་འདྲེན་འཐབ་པའི་སྐབས་དབང་སེལ་སྤེལ་ཁང་ནང་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་ཕམ་དང་བདག་འཛིན་འཐབ་མི་100་ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ཚུའི་གྲས་ལས་གཅིག་སྤ་རོ་ལས་སྐྱེས་ལོ་23་ལང་མི་ཚེ་རིང་ཨིན་མས། ཏེ་ཚེ་རིང་མོ་ར་སྐྱེས་ལོ་11་ལང་མི་མོ་རའི་ཚའོ་འདི་བདག་འཛིན་འཐབ་ནིའི་དོན་ལུ་སློབ་གྲྭའི་ཉེ་འདབས་ལུ་ཁྱིམ་ཅིག་ཁང་གླ་ཁར་ལེན་ཏེ་སྡོད་དོ་ཡོདཔ་ཨིན་མས། ཁོང་གི་ལཱ་འདི་མཇུག་ཨ་ནི་སྦེ་བསྟནམ་ད་ཏེ་ང་བཅས་དགོད་བྲ་མས་པ། ཨ་ལུ་རྒྱལ་བཟུམ་ལེ་ཤ་འབད་ནི་འདུག། ཏེ་ཨ་ནི་དགོད་བྲ་ནི་གི་མེན་མས་པ་ཏེ་ལགས། ཏེ་ང་བཅས་ཀྱིས་ནི་གནམ་མེད་ས་མེད་ཤེས་དགོཔ་ཁག་ཆེ་ལགས། ང་བཅས་ཀྱིས་ཨ་ནི་ཁོང་གིས་སྟོན་མི་ལག་རྟགས་འདི་ང་བཅས་ཀྱིས་ལྷག་པ་ཅིན་ཁོང་ལུ་ང་བཅས་ཀྱིས་ཁོང་གིས་ག་དགོཔ་ཨིན་ན། ང་བཅས་ལུ་ག་ཟ་དགོཔ་ཨིན་ན་ག་འབད་དགོཔ་ཨིན་ན་ཁོང་གིས་སླབ་མི་འདི་ང་བཅས་ཀྱིས་ཧ་གོ་ཡི་སྨོ། ང་བཅས་ཀྱིས་སླབ་མི་འདི་ཁོང་གིས་ཤེས་པས། ཏེ་ཨ་ནི་འབདཝ་ད་ཨ་ཙི་ཙི་བར་ན་དཀའ་ངལ་མི་ཐོན་མས། ཧེ་མ་ང་བཅས་ཆུང་ཀུ་ཅིག་སྦེ་སྡོད་པའི་སྐབས་ལུ་ཏེ་གླིང་སྐོར་དར་འཕེལ་ཅིག་འདུག་ལགས། ཏེ་གླིང་སྐོར་འདི་ལ་ལུ་ནོར་འཚོ་བར་གཏོང་། ལ་ལུ་ཅིག་ཏེ་རོགས་ཀྱི་ལཱ་ས་གཏོང་། ག་ཨིན་ཟེར་བ་ཅིག་མེད་པར་བཞག་ནུག་ལགས། ཏེ་ད་རེས་ནངས་པ་ལྟ་ཚུལ་ད་ང་བཅས་གནམ་མེད་ས་མེད་ཧ་ལས་ཆེ་ལགས། ད་ང་ར་ཅིག་སྐྱེས་ལོ་གི་ཅིག་68་དེ་ཅིག་ཨིན་ལགས། ང་བཅས་གཟིམ་གྱི་ཁ་སྐད་ཟེར་ས་ག་མི་ཚུད། ཁོང་གིས་ལགཔ་གིས་ཨ་ནི་སྦེ་སྟོན། རྣམ་འགྱུར་ལུས་ཀྱི་རྣམ་འགྱུར་མིག་ཏོ་གི་ལྟ་སྟངས་ཨ་ནི་སྦེ་ས་གནམ་མེད་ས་མེད་ཉན་རུང་མས་ལགས། ཁ་སླབ་ནི་ཡོད་པ་ཅིན་འདི་རྣ་བ་གིས་གོ་ཡི་སྨོ་ལགས། མིག་གིས་མཐོང་མི་དེ་ལས་ཁོང་ཁ་སླབ་ནི་མེད་པའི་སྒང་ལས་ག་ར་ལགཔ་གི་ཐོག་ལས་སྦེ་འབད་དགོ་ནི་འདི་གིས་ལགས། ལག་འདི་འདི་ནང་ཁག་ཆེ་ཟེར་ཞུ་ནི་འདི་ཨིན་ལགས། ཏེ་ག་ཅི་ད་ག་ཅི་ར་འབད་རུང་ཁོང་གིས་ལགཔ་གི་ཐོག་ལས་སྦེ་འབདཝ་སྨོ་ལགས། ཏེ་ང་བཅས་ཁྱིམ་ནང་སྡོད་པ་ཅིན་ད་གཡུས་ཁར་འབད་བ་ཅིན་ད་ཨིང་སྐད་ནང་ལུ་འབད་བ་ཅིན་ལོ་ཀཱལ་སའིན་ལེང་གུཨེཇ་སླབ་མི། ཏེ་ཨ་ནི་ལག་ལེན་འཐབ་དགོ་ད་ཏེ་ནཱ་སློབ་གྲྭ་ནང་སོ་སོ་འབདཝ་ད་ཁོང་གིས་དེ་བཟུམ་སྦེ་འགྱོཝ་སྨོ་ལགས། ཨ་ནི་འབད་ནི་འདི་ཏེ་ལག་འདི་ཏེ་ལྷག་སྦེ་འབད་བ་ཅིན་ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ལག་བརྡའི་ཁ་སྐད་འདི་རྣམ་ཅོ་མ་གོ་མི་ཚུ་གིས་ཤེས་ཡོན་ལྷབ་ནི་གིས་མ་དོ་བར་མི་སྡེ་དང་གཅིག་ཁར་འབྲེལ་བ་འཐབ་ནི་གི་རིག་རྩལ་ཅིག་ཨིན་མས། people around can also གཞན་མི་མི་ཚུ་གིས་ཡང་ལག་བརྡའི་ཁ་སྐད་འདི་ལྷབ་ཚུགས་པ་ཅིན་དེ་གིས་རྣ་བའི་དབང་པོ་ལུ་ཐོ་ཕོག་མི་རྩིས་ཏེ་གཞན་མི་ཚུ་མི་བདེ་ཅིག་སྦེ་བཟོ་ཚུགས། དཔེར་ན་རྫོང་ཁ་མ་ཤེས་མི་ཅིག་ལུ་རྫོང་ཁ་ནང་ལུ་འབྲེལ་བ་འཐབ་ད་དེ་གིས་གོ་བརྡ་སྤྲོད་ནི་ནང་ལུ་སྟབས་མ་བདེཝ་ཐོན་འོང་། ཏེ་ད་རེས་མི་སྡེ་ནང་ལུ་དེ་བཟུམ་གྱི་དཀའ་ངལ་འདི་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བྱུང་སྟེ་ཡོདཔ་ད་དེ་ཡང་ཁོང་གི་ཁ་སྐད་འདི་ལག་བརྡ་འབད་ནི་དེ་གིས་ཨིན། Their language is sign language. ལས་རིམ་དེ་བཟུམ་ཐུགས་བསམ་ཞུ་མི་ནང་ལུ་ང་བཅས་དབང་གསལ་སྤེལ་ཁང་ནང་ལུ་ཏེ་ད་རྒྱུན་ཨ་ལུ་ཕམ་འདི་ཚུ་ག་ར་ནཱ་འཛོམས་ང་བཅས་ཁ་སླབ་མ་ཤེས་མི་ཚུ་གི་རིག་རྩལ་དེ་ལས་ཁོང་གི་ལག་བརྡ་གི་ཐོག་ལས་ལས་རིམ་མ་འདྲཝ་མ་འདྲཝ་སྟོན་གནང་དོ་ད་ལུ་ཏེ་ང་བཅས་ཁ་སླབ་ཤེས་མི་འདི་ཚུ་གིས་ག་དེམ་ཅིག་ལྕོགས་གྲུབ་འདུག་ག་ང་བཅས་ཕམ་འདི་ཚུ་གིས་ཧ་གོ་ཚུགས་པས་ལགས། ཅིག་ཨ་ནི་ཏེ་ད་ཨ་ནི་འབད་དགོ་ད་ལུ་ད་རིས་ང་ནཱ་ཚུ་སེམས་དགའ་ཡི་ཟེར་ཞུ་ནི་ལགས། རྣ་བའི་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་དང་བདག་འཛིན་འཐབ་མི་ཚུ་ལུ་རིག་རྩལ་འདི་བྱིན་ནིའི་དོན་ལུ་དབང་གསལ་སྤེལ་ཁང་གིས་ཁོང་ཆ་ཁྱབ་ཀྱི་དོན་ལུ་དུས་ཅི་ལས་ལག་བརྡའི་དམིགས་བསལ་གྱི་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། ཏེ་སྤེལ་ཁང་དང་འཁྲིལཝ་ད་གཟའ་སྤེནམ་ཨ་རྟག་ར་ཨ་ལུའི་ཕམ་15་དེ་ཅིག་གིས་ལག་བརྡའི་ཤེས་ཡོན་འདི་ལྷབ་པར་འོང་མས་ཟེར་བཤད་ཅི། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལུ་མི་ཚུ་གིས་མགྱོགས་པ་ར་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཨོ་ལ་འཚོལ་གྱི་ལཱ་ཚུ་འབད་ཚུགས་ནི་ཨིན་མས། དེ་ཡང་སོ་ནམ་ལྷན་ཁག་གིས་ཐིམ་ཕུག་གསར་སྦིས་ཐང་ལུ་ཡོད་པའི་ཨོ་ལ་འཚོལ་གྱི་ཚན་རིག་བརྟག་དཔྱད་ཁང་ནང་ལས་ཨོ་ལ་འཚོལ་གྱི་སོན་ཚུ་བཀྲམ་ནི་འགོ་བཙུགས་ནི་ཨིན་མས། ཏེ་བརྟག་དཔྱད་ཁང་དེ་ཡང་ཧེ་མའི་ཟླཝ་གི་སྤྱི་ཚེས་24་ལུ་སྒོ་འབྱེད་འབད་ནུག། བརྟག་དཔྱད་ཁང་གསརཔ་འདི་གིས་ཨོ་ལ་ཚལ་གཅིག་ནང་ལས་སོན་སྟོང་ཕྲག་ལས་བཅད་དེ་བཏོན་ཚུགས་ནི་ཨིནམ་ལས་ཚལ་མ་ནང་ལས་ཕར་ཨོ་ལ་ཚལ་འཚོལ་མི་དགོ་ནི་ཨིན་མས། ཏེ་སོ་ནམ་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སོན་ཚུ་ཨོ་ལ་ཚལ་གྱི་ལཱ་འབད་ནི་ནང་ལུ་དང་འདོད་ཡོད་མི་ཚུ་ལུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་སོན་རིགས་ཚུ་ཤེས་ཡོན་དང་གོ་བ་བརྡ་སྤྲོད་ཀྱི་དོན་ལས་རྒྱལ་གཞུང་སྐྱེད་ཚལ་ལྡུམ་ར་ནང་ཡང་གསལ་སྟོན་འབད་དེ་བཞག་ནི་ཨིན་མས། ཏེ་སོ་ནམ་ལྷན་ཁག་གིས་བཀོད་མི་ནང་ལུ་མི་ཚུ་གིས་ཨོ་ལ་ཚལ་གྱི་རིགས་ཚུ་ལེ་ཤ་སྦེ་འཐུ་མི་དེ་གིས་རབས་ཆད་ནི་གི་ཉེན་ཁ་འདུག་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཤ་མུ་ལྟེ་བའི་ནང་ཡང་ད་རེས་ཤ་མུ་གི་ཚན་རིག་བརྟག་དཔྱད་ཁང་ཅིག་སྒོ་འབྱེད་འབད་དེ་ཡོདཔ་ཨིན། ཏེ་བརྟག་དཔྱད་ཁང་དེ་གིས་ཤ་མུ་གི་སོན་བཏོན་ཏེ་བཀྲམ་ནི་གི་མ་དོ་བར་ལུ་ཤ་མུ་གི་ཞིབ་འཚོལ་ཡང་འབད་ནི་ཨིན་མས། ཏེ་བརྟག་དཔྱད་ཁང་གཉིས་ཆ་ར་ཡུ་རོབ་གཅིག་བསྡོམས་ཚོགས་པ་གིས་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ད་ཚོགས་པ་དེ་གིས་སྤྱི་ལོ་1984་ལས་ར་འབྲུག་ལུ་རང་བཞིན་སླར་འབྱུང་ཐོན་སྐྱེད་ཀྱི་ལས་སྡེ་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། སོ་ནམ་ལྷན་ཁག་དང་འཁྲིལཝ་ད་ཚོགས་པའི་རྒྱབ་སྐྱོར་ལས་བརྟེན་ཏེ་འདས་པའི་ལོ་40་ལྷགཔ་ཅིག་ནང་ལུ་བཟའ་འཐུང་གི་ལམ་ལུགས་སྒྲིང་སྒྲིང་བཟོ་ནི་གི་དོན་ལུ་ཆུ་བཀྲམ་སྤེལ་ལས་འགོ་བཙུགས་ཏེ་ད་རེས་མ་དངུལ་གྱི་རྒྱབ་སྐྱོར་ལས་རིམ་ཚུན་ཚོད་ལུ་གོང་འཕེལ་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཐབ་ཤིང་ལས་འགོ་བཙུགས་ཏེ་མེ་རླུང་འཇའ་ཟེར་དང་གློག་མེ་གི་ཐབ་ལག་ལེན་འཐབ་ནི་ཚུ་བརྩིས་ཏེ་ནུས་ཤུགས་སྤྱོད་ཐངས་ཀྱི་ཐད་ཁར་འགྱུར་བ་སྦོམ་སྦེ་ར་སོང་སྟེ་ཡོདཔ་ཨིན། ད་རེས་གྲོང་གསེབ་ཀྱི་ས་གོ་ཚུ་ལ་ལུ་ཅིག་ནང་ཐབ་ཤིང་ལག་ལེན་འཐབ་སྟེ་ར་ཡོད་རུང་མང་ཤོས་ཅིག་གིས་ར་གློག་མེ་གི་ཐབ་ཚུ་ལག་ལེན་འཐབ་ནི་འགོ་བཙུགས་ཏེ་འདུག། ཏེ་མི་མང་ཤོས་ཅིག་གིས་ར་གློག་མེ་གི་ཐབ་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་གཙང་སྦྲ་དང་ལྡན་པའི་ནུས་ཤུགས་ཡར་དྲག་གཏང་ནི་གི་བརྩོན་ཤུགས་བསྐྱེད་མི་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། གློག་མེ་ཐབ་ལག་ལེན་འཐབ་མི་ཚུ་གི་གྲས་ལས་གཅིག་སྐྱེས་ལོ་73་ལང་མི་དཀོན་མཆོག་སྒྲོལམ་ཨིནམ་ད་ད་རེས་མོ་ར་ཐིམ་ཕུག་ལུ་སྡོདཔ་ཨིན་མས། ཏེ་ཧཱ་ལས་ཨིན་མི་དཀོན་མཆོག་གིས་གློག་མེ་ཐབ་དེ་ཡང་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་ནུག། མོ་གིས་སླབ་མི་ནང་གློག་མེ་ཐབ་ལག་ལེན་འཐབ་ནི་དེ་སྟབས་བདེ་ཏོག་ཏོ་ཡོད་པའི་ཁར་མོ་རའི་འཕྲོད་བསྟེན་ལུ་ཡང་ཉེན་སྲུང་ལྡནམ་སྦེ་འདུག་ཟེར་བཤད་ཅི། ད་རུང་མོ་གིས་བཤད་མི་ནང་ཧེ་མ་མོ་རའི་བུ་གིས་ཟླ་རིམ་བཞིན་དུ་གོང་ཚད་མཐོ་སུ་སྦེ་སྤྲོད་དེ་མེ་རླུང་འཇའ་ཟེར་ཚུ་གསོག་ནི་ཡོད་ཟེར་ཨིན་མས། ཏེ་གེ་སི་འདི་ཏེ་ང་བཅས་གནམ་མེད་ས་མེད་ལག་ལེན་འཐབ་དགོཔ་མིན་ནུག་ལགས། རླུང་ཅིག་ཚར་གཅིག་ལུ་ཁ་ཅིག་ཏེ་ཅིག་ཉིནམ་དོ་ལོ་གཅིག་ཐུབ་པས་ལགས། ནཱ་འབད་མི་ལྟོ་འབད་ག་ཡི་འབད་མི་ང་འབད་ཞིནམ་ལས་ཏེ་ང་ལས་འདི་ལག་ལེན་འཐབ་བཏུབ་མས་ལགས། གློག་མེ་འདི་ར་གེ་སི་འབད་བ་ཅིན་ང་བཅས་མེ་བཏེག་མ་ཤེས། རེ་མེ་བཏེག་ཅ་གོ་ཏེ་ག་འབད་རུང་འདི་ནི་གནམ་མེད་ས་མེད་ཉེན་ཁ་འདུག་ལགས། ཏེ་རོགས་གེ་སི་ད་མ་ནེམ་འབད་རོགས་ཤི་ཉེན་ཁ་འདུག། ཏེ་ཨ་ནི་འབད་བ་ཅིན་ཏེ་རོགས་ཡང་མེ་བཏེག་ཅིག་ཨ་ནི་གི་སྟབས་བདེ་ལགས། ཡོད་ཐབས་ཏེ་རུང་། རྒྱལ་ཁབ་ནང་གློག་མེ་ཐབ་བཀྲམ་སྤེལ་བ་གཙོ་བོ་ཅིག་ཨིན་མི་འབྲུག་གཱར་ཌེན་ཧོམ་ཨེ་པ་ལའི་ཡན་སེས་ཟེར་མི་ལས་སྡེ་གིས་གློག་མེ་ཐབ་བཀྲམ་ནི་གི་གནས་སྐབས་འདི་སྤྱི་ལོ་2018་ལུ་འགོ་བཙུགས་ནུག། ཏེ་ལས་སྡེ་འདི་གིས་ལོ་ལྔ་གི་ནང་འཁོད་རྒྱལ་ཁབ་ནང་ལུ་གློག་མེ་ཐབ་སྟོང་ཕྲག་30་ལྷགཔ་ཅིག་བཀྲམ་ནུག། འགོ་ཐོག་ལུ་གློག་མེ་ཐབ་ཀྱི་སྐོར་ལས་གོ་བརྡ་མེད་མི་ལུ་བརྟེན་ལས་སྡེ་དེ་གིས་ལོ་རེ་ནང་གློག་མེ་ཐབ་3000 དེ་རེ་ལས་བརྒལ་བཙོང་མ་ཚུགས་པར་འདུག། ཨིན་རུང་ད་རེས་ལོ་རེ་ནང་གློག་མེ་ཐབ་8000 དེ་རེ་བཙོང་ཚུགས་དོ་ཡོདཔ་ཨིན་མས། སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོརཝ་མས། ག་ཅི་སླབ་པ་ཅིན་གཅིག་འདི་མི་གིས་ག་ར་གིས་ཧ་གོ་ཡི་སྨོ། ཏེ་གཅིག་འདི་ཨ་ནི་གི་ཨེཌ་ཝན་ཊེཇ་འདི་ཚུ་ག་ར་གིས་ཤེས་པས། ང་བཅས་ཀྱི་LPG གེསི་སབ་སི་ཊིཊ་འབདཝ་མས། དེ་ལས་པ་ལཱསི་ཀོསཊ་སེ་བིང་ཡང་འདུག། ཝན་ཊའིམ་ཨིན་བེསཊ་མེནཊ་རྐྱངམ་ཅིག་ཨིན་པས། ཨི་ལེཀ་ཊི་སི་ཊི་ཀོན་ཟམ་ཤཱན་གནམ་མེད་ས་མེད་ལེསི་ཡོད་ང་བཅས་འོད་ཀྱི་ཐབ་ནང། ཏེ་ཨ་ནི་གི་བེ་ནི་ཕིཊསི་འདི་ཚུ་ཧ་གོ་ནི་འདི་གིས་མི་འདི་ཚུ་གིས་མངམ་ད་ཡུསི་འབདཝ་མས་ཟེར་མནོཝ་མས་ལགས། ནུས་ཤུགས་སླར་འབྱུང་ལས་ཁུངས་ཀྱིས་བཀོད་མི་ནང་ཐབ་ཤིང་དང་མེ་རླུང་འཇའ་ཟེར་བཟུམ་སྦེ་གློག་མེ་ཐབ་འདི་གིས་ནག་རླུང་ཀར་བོན་འདི་མི་འཐོན་ཟེར་ཨིན་མས། དེ་མ་ཚད་གློག་མེ་ཐབ་འདི་ཡུན་བརྟན་གྱི་དོན་ལུ་ཡང་གདམ་ཁ་ལེགས་ཤོམ་ཅིག་ཨིན་ཟེར་བཤད་ཅི། The LPG is a fossil fuel. While it can be considered as a cleaner option compared to མེ་རླུང་འཇའ་ཟེར་ལས་ནག་རླུང་ཀར་བོན་འཐོན་དོ་ཡོདཔ་མ་ཚད་བཀྲམ་སྤེལ་ཡང་ཚད་གཞི་ལས་བརྒལ་འབད་ནི་མེད། ཏེ་ང་བཅས་ཀྱིས་མེ་རླུང་འཇའ་ཟེར་འདི་ལག་ལེན་འཐབ་སྟེ་ར་སྡོད་པ་ཅིན་ནམ་ཅིག་གི་ཚེ་འཇའ་ཟེར་ཚུ་མ་ཐོབ་སྦེ་འགྱོ་འོང་། དེ་འབདཝ་ལས་གློག་མེ་ཐབ་ལག་ལེན་འཐབ་ནི་འདི་གདམ་ཁ་དྲག་ཤོས་ཅིག་སྦེ་མཐོངམ་མས། Switching to electric cook stove is a better option. ཏེ་ལས་ཁུངས་འདི་གིས་རྒྱལ་ཁབ་ནང་འཁོད་ལུ་མེ་རླུང་དང་ས་སྣུམ་ཚུ་ལུ་བརྟེན་ནི་ལས་མར་ཕབ་འབད་དགོ་པའི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་གནས་སྡུད་2021ཅན་མ་དང་འཁྲིལཝ་ད་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ས་ཡ་450ལྷགཔ་ཅིག་གནས་པའི་མེ་རླུང་འཇའ་ཟེར་ཚུ་ནང་འདྲེན་འབད་དེ་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་ར་རྒྱ་གར་ལས་སྦེ་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།